ཁྱོད་ཀྱི་ཁ་ཐུག་ལས་འབད་ས་ཅི་རུང་ར་བླ་མ་གིས་གསུངས་ཏེ་སྒོམ་ཆེན་འདི་གིས་གསུངས་ཏེ་མཁན་པོ་འདི་གིས་གསུངས་ཏེ་ཟེར་ཨ་ནི་སྦེ་དེ་ལས་ཏེ་རིན་པོ་ཆེ་འདི་གིས་གསུངས་ཏེ་ཟེར་འབད་ཞིནམ་ཨ་ནི་བླ་མ་སྒོམ་ཆེན་རིན་པོ་ཆེ་ཟེར་མིང་བཏགས་བཞག་མི་འདི་ཚུ་བླམ་ཨིན་ན་སྒོམ་ཆེན་ཨིན་ན་དེ་ལས་རིན་པོ་ཆེ་ཨིན་ན་མཁན་པོ་ཨིན་ན་མ་ཤེས་པ་ལས་ར་ཨ་ནི་ལུ་བརྟག་ཞིབ་ལེགས་ཤོམ་སྦེ་མ་བྱས་པའི་སྒང་ལས་ཁོང་གིས་གསུངས་ཏེ་ཟེར་སླབ་སྟེ་ཟེར་འབདཝ་བཟུམ་ཅིག་འབད་བ་ཅིན་ཨ་ནི་ལས་བརྟེན་ཞིནམ་ལས་ལྟས་ངན་མི་འབད་དགུ་འབད་ཅིག་ཐོནམ་ཨིན་ཟེར་ཨིན་མས་ལགས། ལྷ་འདྲེ་སློང་ཟེར་དགོ་ཟེར། ད་དེ་ལས་ཏེ་བླམ་མིང་འབག་མཁན་པོ་གི་མིང་འབག་སྒོམ་ཆེན་གྱི་མིང་འབག་སྦེ་དེ་ལས་ཏེ་ཆོས་དང་འབྲེལ་བ་ཨིན་ཟེར་ལེ་ཤ་འབད་སྦེ་དེ་ལས་ཏེ་མཐའ་མ་དེ་གིས་སྦེ་སྡེ་ཚན་བཟོ་ཕུང་བཟོ་དེ་ལས་ཡར་དེ་ལས་ཏེ་རང་གི་བློ་དང་མ་མཐུན་མི་སྒང་ལས་ཕར་ཆོས་སྐྱོང་ག་ཅི་ཟེར་ན་ཅིག་འབད་ཡོད་ལོ་ཡར་སོ་ཡོད་ལོ་ག་ཅི་འབད་ཡོད་ལོ་ཟེར་སྒང་ལས་དེ་ཚུ་དཀྲོགས་སྦེ་དེ་ལས་ཏེ་ཨ་ནི་སྦེ་དེ་ལས་ཏེ་ག་ར་འགྱོད་པ་ལུ་བསྐུལ་ག་ར་སྟབས་མ་བདེ་ཁག་ཁ་བཟོ་མི་གི་ད་ཨ་ནི་བཟུམ་ཐོན་ནི་ཡོད་ཟེར། དེ་ལས་དེ་བཟུམ་སྦེ་ང་བཅས་ར་ཚ་ཁ་ག་ནི་མ་ཚུད་པའི་གི་དམག་དཔོན་འདི་ཚུ་གིས་གནམ་མེད་ས་མེད་འུར་སྒྲ་འཇིགས་སྒྲ་སྟོང་གཏམ་ཨ་ནི་སྦེ་སླབ་སྟེ་གི་སྦེ་དེ་ལས་འབད་ཞིནམ་ལས་མཐའ་མ་ག་ནི་མེད་པར་ཏེ་རྒྱལ་ཁབ་དེ་ལས་ཏེ་སྟོང་ནི་གི་དཔེ་ཡོད་ཟེར་མས། ཨ་ནི་བཟུམ་སྦེ་ད་ལུང་བསྟན་དང་རྟེན་འབྲེལ་ལུ་འཁྲུལ་པ་མེད་ས་ཅི་རུང་ར་མཐའ་མ་ག་ཅི་ར་འབད་ས་ཅི་རུང་འགྱོད་པ་མེདཔ་ཅིག་ལུ་སྐྱེ་དགོ། དེ་འབད་ནི་འདི་གིས་དོ་རུང་ང་གིས་ཚར་གཅིག་བརྟག་ཞིབ་ཅིག་གེ་ཟེར་ཞིནམ་ཏེ་གྲུབ་ཐོབ་འདི་ཁོ་ར་ཚར་གཅིག་ཏེ་མཉམ་པར་བཞག་སྟེ་གི་སྦེ་ཏེ་ཨ་ནི་སྦེ་གཟིགསཔ་མས་ཟེར་ཨིན་པས་ལགས། ད་ཨ་ནི་སྦེ་ཚར་གཅིག་དེ་སྦེ་མཉམ་པར་བཞག་སྟེ་གི་སྦེ་བཞུགས་པའི་ཤུལ་ད་དེ་ལས་ཏེ་འབདན་ཏེ་གསུངམ་ཨིན་པས་ཟེར་སླབ་མས། ཡ་ད་དེ་ལུ་ཚ་ད་སྤུ་ལས་ར་དེ་ལས་ཏེ་འཁྲུལ་པ་མིན་འདུག་སྨ་རེ་ཟེར། ད་མཐོ་ཡི་གི་གངས་རི་གུ་ལུ་ཆགས་མི་གི་ཁཝ་འདི་ཚུ་དགོང་ཁྲི་གདུགས་ཉིམ་འདི་མེན་པར་ག་ཟེར་མི་འདི་གིས་བཞུ་ནི་ཨིན་ཟེར། མཐོ་ཡི་གངས་ལུ་ཆགས་པའི་གི་དེ་ལས་ཏེ་ཆགས་པའི་གི་ཁཝ་འདི་ཚུ་བཞུ་མི་འདི་ཏེ་ཁྲི་གདུགས་ཉིམ་འདི་ར་ཨིན་ཟེར། ད་དེ་བཟུམ་སྦེ་ལྷོ་ཡི་ཁུ་བྱུག་ཉིམ་འདི་དེ་ལས་ཏེ་འབོ་མི་འདི་ག་ཨིན་མོ་ཟེར་བ་ཅིན་གནམ་ཏེ་བྱཱར་གྱི་ཟླཝ་འདི་ཚུ་ཨིན་ཟེར་སླབ་མས། གནམ་བྱཱར་གྱི་ཟླཝ་འདི་ཚུ་མེན་པར་ཁུ་བྱུག་ཉིམ་འདི་འབོ་ག་གིས་འབོ་མི་ཚུགས་ཟེར་མས། ཏེ་བྱཱར་གྱི་ཟླཝ་འདི་ཚེས་པའི་སྒང་ལས་ཁུ་བྱུག་ཉིམ་འདི་ཚུ་ངམ་ངམ་ཤུགས་ཀྱིས་སྦེ་ད་ཨ་ནི་བཟུམ་སྦེ་འཁོར་འོང་མི་ཨིན་ཟེར། ད་དཔེ་མེད་འདི་ཚུ་ད་ཨ་ནི་བཟུམ་སྦེ་ཁྱོད་ཀྱིས་སྤྱི་དཔོན་ཁྱོད་ཀྱིས་མཐོང་བའི་གི་རྨི་ལམ་འདི་ཚུ་ཨ་ནི་སྦེ་བཟང་བ་རྟགས་དང་རྟེན་འབྲེལ་ལེགས་ཤོམ་སྦེ་འཛོམས་པའི་གི་རྨི་ལམ་འདི་ད་རྟེན་འབྲེལ་ལེགས་ཤོམ་ཅིག་གིས་ར་འཁྱིད་འོང་བའི་གི་རྨི་ལམ་ཨིན་པས། རྟེན་འབྲེལ་ལེགས་ཤོམ་ཅིག་གིས་ར་དྲངས་འོང་བའི་གི་རྨི་ལམ་མས། ད་དེ་བཟུམ་མའི་གི་རྟེན་འབྲེལ་བཟང་པོ་ཅིག་མེདཔ་བཟུམ་ཅིག་འབད་བ་ཅིན་དེ་བཟུམ་མའི་གི་གཉིད་ལམ་འདི་མཐོང་ར་མི་མཐོང་ཟེར། ད་དེ་འབད་ནི་འདི་གིས་ད་རེས་སྤྱི་དཔོན་ཁྱོད་ཀྱི་གཏམ་འདི་བོ་ཧེམ་ཅིག། སྤྱི་དཔོན་ཁྱོད་ཀྱི་གཏམ་འདི་བོ་འདི་བྱིན་ཆགསཔ་ཅིག། སྤྱི་དཔོན་ཁྱོད་ཀྱི་གཏམ་འདི་བོ་འདི་བཅུད་ཆེཝ་ཅིག་ག་ཅི་ཡང་མིན་འདུག་ཟེར། ད་དེ་གིས་ཁྱོད་ཀྱི་གཏམ་འདི་གི་ཡོན་བཟུམ་ཅིག་སྦེ་ཁྱོད་ཀྱི་བློ་འདི་གི་ཡོན་བཟུམ་ཅིག་སྦེ་རྣལ་འབྱོར་པ་གྲུབ་ཐོབ་ང་གིས་རི་དང་ལུངམ་ག་ར་གསེར་གྱིས་བཀང་སྟེ་གི་སྦེ་ཁྱོད་ལུ་ཕུལ་རུང་ཏེ་དེ་གི་ཡོན་འདི་མི་འགྱོ་ནི་ཨིན་པས་ཟེར། ཁྱོད་ཀྱི་གཏམ་འདི་གི་ཡོན་འདི་ཏེ་མི་འགྱོ་ནི་ཨིན་པས། དེ་ར་མ་ཚད་ང་ར་ལུ་མནོ་བསམ་བཏང་ས་ཅི་རུང་ར་རྣལ་འབྱོར་པ་གྲུབ་ཐོབ་ང་ལུ་འབད་ས་ཅི་རུང་ར་ས་གཞི་རི་དང་ལུངམ་ག་ར་གསེར་གྱིས་བཀང་སྟེ་གི་སྦེ་ང་གིས་ང་ལུ་ཕུལ་རུང་དགོས་པ་ག་ནི་མིན་འདུག་ཟེར། དེ་བོ་འདི་ད་རིས་ཁྱོད་ཀྱི་གཏམ་འདི་ང་ལུ་དགོ་ནི་གི་གཏམ་ཅིག། ང་ལུ་ཕན་ནི་གི་གཏམ་ཅིག། ངེ་གི་སེམས་ཁ་ལུ་བབས་པའི་གི་གཏམ་འདི་དགོ་མི་འདི་ཨ་ནི་ཁྱོད་ཀྱི་གཏམ་འདི་ར་ཨིན་པས་ཟེར། རི་དང་ལུངམ་གསེར་གྱིས་བཀང་སྟེ་གི་སྦེ་ཕུལ་རུང་དགོས་པ་མེད། ཨ་ནི་ཁག་ཆེ་བའི་གཏམ་འདི་ད་ལྟོ་ཁྱོད་ཀྱིས་སླབ་མི་འདི་ཨིན་པས་ཟེར། གནམ་མེད་ས་མེད་དགའ་ཚོར་ཡོད་ཟེར་སྦེ་འབད་ཞིནམ་ཏེ་ཁོ་ཡང་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་འབད་ཞིནམ་ད་གཉིད་ལམ་འདི་གི་ནང་མཐོང་མི་གི་ད་གཉིད་ལམ་གྱི་ལུང་བསྟན་འདི་ག་ཅི་བཟུམ་ཅིག་ལུ་བྱུང་ནི་ཨིན་ན་འདི་ད་ང་གིས་ཁྱོད་ཆ་ཁྱབ་ལུ་རིམ་པ་བཞིན་དུ་དེ་ལས་བཤད་གེ་སྨ་རེ་ཟེར། སྤྱི་དཔོན་ཁྱོད་ཀྱི་རྨི་ལམ་ནང་ལུ་ཏེ་མ་འདྲཝ་མ་འདྲཝ་ཨ་ནི་སྦེ་མཐོང་འདུག་ཟེར། ད་རྨི་ལམ་ཨ་ནི་འདི་མ་འོངས་པ་ནང་ལུ་རྟགས་མཚན་ཨ་ནི་བཟུམ་ཅིག་བྱུང་ནི་ཨིན་མས་ཟེར། ཨ་ནི་མཐོང་མི་འདི་ཨ་ནི་ཨིན་མས་ཟེར་གྱི་ལོ་རྒྱུས་འདི་ད་དེ་ལས་ཏེ་གྲུབ་ཐོབ་ཐང་སྟོང་རྒྱལ་པོ་འདི་གིས་དེ་ལས་ཏེ་རྨི་ལམ་ལུང་བསྟན་གྱི་ངོ་སྤྲོད་འདི་ཏེ་རིམ་པ་བཞིན་དུ་སྦེ་གནང་ཡི་ཟེར་ཨིན་པས་ལགས། ཨོཾ་ཆོས་ཀྱི་དབྱིངས་ལས་སྐྱེ་མེད་ཀྱང་། ཨ་མ་ག་འགྲོ་ལ་བརྩེ་བའི་ཕྱིར། ཧཱུྃ་སྤྲུལ་ཚུལ་ལུང་བསྟན་ཞིབ་ཏུ་བཀྲོལ་ཟེར། ད་རྨི་ལམ་ལུང་བསྟན་འདི་ང་ཞིབ་ཞིབ་སྦེ་ཕར་ བརྡ་སྤྲོད་གེ་སྨ་རེ་ཟེར་སླབ་མས། ཁྱོད་འདི་ནང་བཞུགས་མི་གི་གླིང་གི་ད་དཔོན་འོད་ཟེར་ལྷ་ཡི་གདུང་རྒྱུད་ལས་གི་ཆད་འོང་མི་གི་གྲུབ་པ་ཐོབ་པའི་གི་མི་ཅིག་ཨིན་ཟེར་མས། ཁྱོད་སྤྱི་དཔོན་ཁྱོད་མི་ཕལ་པ་ཅིག་འདི་མེན་ཟེར་མས། དེ་འབད་ནི་འདི་གིས་ཁྱོད་རིག་པ་འཕྲུལ་གྱི་ཏེ་ཁྱེད་ཀྱིས་འཛིན་མི་མི་ཅིག་ཨིན། དེ་ལུ་ད་ཁྱོད་ཀྱིས་མཐོང་མི་གི་རྨི་ལམ་འདི་ལུ་འཁྲུལ་པ་རྩ་དང་སྤུ་ལས་ར་མི་སྲིད་ཟེར། ཁྱོད་ཀྱིས་མཐོང་མི་གི་རྨི་ལམ་འདི་དེ་ལས་ཏེ་མ་འོངས་ལུང་བསྟན་འདི་ར་བསྟན་ཏེ་ཨིན་པས་ཟེར། ད་དེ་ཨིན་རུང་ར་ད་ད་རིས་རྨི་ལམ་ལུང་བསྟན་ཤེས་ནི་འདི་ཏེ་འགན་ཁུར་འདི་ང་ལུ་ཕོགཔ་ཨིན་པས། ད་དེ་འབད་ནི་འདི་གིས་ཁྱོད་ར་ཆ་ཁྱབ་མ་ཡེངས་པར་ཏེ་ང་ལུ་ཉན་ཤིག་ཟེར་སླབ་མས། ད་དང་པ་ར་ཁྱོད་ཀྱི་རྨི་ལམ་གྱི་ནང་ན་ལུ་ཏེ་རྨ་གི་སྦོམ་ར་གི་རི་འདི་གི་རྩེ་ལས་ད་ཨ་ནི་སྦེ་ཉིམ་ཤར་ཡི་གི་རྨི་ལམ་ཅིག་མཐོང་མི་འདི་དེ་ལས་ཉིམ་ཤར་ཉིམ་འདི་གི་འོད་ཟེར་འདི་གིས་གླིང་བཞི་ག་ར་ལུ་ད་ཨ་ནི་སྦེ་ཁྱོད་ཀྱིས་ཁྱབ་པའི་གི་རྨི་ལམ་ཅིག་ད་ཨ་ནི་ཏེ་མཐོང་མི་འདི་ག་ཅི་སྨོ་ཟེར་སླབ་པ་ཅིན་སངས་རྒྱས་ཆ་ཁྱབ་ཀྱི་ཐུགས་མཁྱེན་པའི་ཡེ་ཤེས་ཀྱི་ཉིམ་འདི་གི་ཨ་ནི་འཕྲིན་ལས་འདི་གིས་གླིང་བཞི་ལུ་ཁྱབ་སྟེ་གི་སྦེ་འཕྲིན་ལས་ཀྱི་འགྲོ་དོན་འདི་རྒྱས་པའི་གི་རྟེན་འབྲེལ་ཨིན་པས་ཟེར། ད་དེ་ལས་ཏེ་ཨ་ནི་ཉིམ་འདི་གི་སྦུག་ལས་གསེར་གྱི་རྡོ་རྗེ་ཅིག་ཨ་ནི་སྦེ་ཚུར་ད་ཐོན་འོང་མི་འདི་ཐོན་ཞིནམ་ལས་ད་གླིང་གི་རི་ཅིག་འདུག་པ་སྨོ་ལགས། ཨ་ནི་སྤྱི་རྒྱལ་རྩེ་ཟེར། ཨ་ནི་ཁ་ལུ་དེ་ལས་ཏེ་རྡོ་རྗེ་འདི་བབས་འོང་མི་འདི་གིས་ད་ཨ་ནི་ཁྱེད་གླིང་ལུ་མ་འོངས་པ་ནང་ལུ་ལྷ་ལས་སྦེ་ཆད་པའི་གི་སྐྱེས་བུ་དམ་པ་ཅིག་ལྷ་ལས་ཆད་པའི་གི་སྐྱེས་བུ་ཅིག་ཨ་ནི་འཁྲུངས་ནི་གི་དེ་ལས་ཏེ་རྟེན་འབྲེལ་ཨིན་པས་ཟེར། ད་ཁྱེད་ཆ་ཁྱབ་ཀྱི་དཔོན་བཟུམ་ཅིག་སྦེ་ཁྱེད་ཆ་ཁྱབ་ཀྱི་སྤྱི་གཙུག་གི་ཉི་ཟླ་བཟུམ་ཅིག་གི་སྐྱེས་བུ་དམ་པ་ཅིག་ད་ཨ་ནི་འཁྲུངས་ནི་གི་དེ་ལས་ཏེ་རྟགས་མཚན་ཨིན་པས་ཟེར། ད་དེ་ལས་དེ་ལས་ཨ་ནི་གི་མི་འདི་ལུ་དེ་ལས་ཏེ་ཁོ་ལུ་དེ་ལས་ཏེ་དེ་ནང་ལུ་ལྷ་དང་སྲུང་མ་འདི་ཚུ་གིས་བསུ་བ་སེར་སྦྲེང་གི་ཐོག་ལས་སྦེ་རྒྱབ་དང་དཔུང་གཉེན་ཏེ་མཛད་པའི་གི་རྟགས་ཨིན་པས་ཟེར། ད་རྨི་ལམ་རི་ཟེར་མི་ཅིག་འདུག་པ་སྨོ་ལགས། ཨ་ནི་རྨི་ལམ་གྱི་རི་ལས་སྦེ་དེ་ལས་ཏེ་ཟླཝ་ཤར་ཡི་གི་རྨི་ལམ་མཐོང་ཅི་པ་སྨོ་སྤྱི་དཔོན་གྱིས། ཨ་ནི་སྦེ་མཐོང་མི་འདི་ཨ་ནི་གི་ཁོ་སྐྱེས་བུ་དམ་པ་ཁོ་བཟུམ་ཅིག་ལུ་ཏེ་ཕོ་རྒནམ་དེ་ལས་ཏེ་ཁྲོ་བོའི་གི་སྤྲུལ་པ་ཅིག་ཏེ་ཨ་ནི་གླིང་ལུ་ཏེ་འཁྲུངས་ནི་གི་རྟགས་ཨིན་པས་ཟེར། ཨ་ནི་རྒྱ་ཚ་ཞལ་དཀར་འདི་ཨིན་པས་ལགས། ད་དེ་ལས་ཏེ་གསེར་གྱི་རི་ཟེར་མི་ཅིག་འདུག་པ་ཁོང་གི་གཡུས་ཁ་ལུ། ཨ་ནི་གསེར་གྱི་རི་གི་གུ་ལས་ཏེ་སྐརམ་གནམ་མེད་ས་མེད་ཤར་ཡི་གི་རྨི་ལམ་མཐོང་ཅི་པ་སྨོ་ལགས། ཨ་ནི་འདི་ནང་ལུ་འདི་ག་ཨིན་སྨོ་ཟེར་བ་ཅིན་ཨ་ནི་བློན་ཆེན་འདན་མ་བྱང་ཁྲ་འདི་གི་ལུང་བསྟན་ཨིན་ཟེར་སླབ་མས། ཨ་ནི་སྐྱེས་བུ་དམ་པ་འདི་དང་ཁོ་གི་ཕོ་རྒནམ་ཨ་ནི་ཁྲོ་བོའི་སྤྲུལ་པ་གཉིསཔོ་འདི་གི་རྒྱབ་དང་དཔུང་གཉེན་འདི་འཕྲིན་ལས་སྒྲུབ་པའི་གི་གྲོགས་སྦེ་ཨ་ནི་གི་ཆ་རོགས་འདི་བློན་ཆེན་འདན་མ་བྱང་ཁྲ་འདི་གིས་ཏེ་འབད་ནི་གི་རྟགས་ཨིན་པས་ཟེར། ཨ་ནི་གི་རྟགས་མཚན་ཨིན་པས་ཟེར། ད་དེ་ལས་ཏེ་རི་ཅིག་འདི་ཁ་ལུ་འཇའ་དང་འོད་ཀྱིས་དེ་ལས་ཏེ་སྤུབས་ཏེ་གི་སྦེ་སྡོད་མི་འདི་ད་དེ་ལས་ཏེ་ཨ་ནི་སྐྱེས་བུ་དམ་པ་འདི་གི་དེ་ལས་ཏེ་ཕ་ཡབ་འདི་གཉེན་དེ་ལས་ཕར་གཉེན་ལས་ཆད་པའི་གི་རྟགས་ཨིན་པས་ཟེར། ད་དེ་ལས་ཏེ་མ་ཕམ་གཡུ་མཚོ་གི་ཁ་ལས་མར་ལུ་དེ་ལས་ཏེ་གནམ་མེད་ས་མེད་འོད་དང་འོད་ཟེར་གྱིས་གང་སྟེ་གི་སྦེ་མཐོང་མི་རྨི་ལམ་ཅིག་མཐོང་ཅི་པ་སྨོ་ལགས། ད་ཨ་ནི་འདི་ཁྱེད་གླིང་གི་འགོ་ཁྲིདཔ་སྤྱི་གཙུག་གི་ཉི་ཟླ་ཅིག་སྐྱེས་བུ་དམ་པ་ཅིག་བྱོན་ནི་ཨིནམ་འདི་གིས་ཨ་ནི་གི་མ་འདི་ཨ་ནི་གི་ཡུམ་འདི་མར་འོག་ཕྱོགས་ཀླུ་ལས་སྦེ་ཏེ་ཆད་པའི་གི་ཨ་ནི་སྦེ་འཁྲུངས་ནི་གི་ཀླུ་ཡི་བུམོ་ཅིག་ལས་འཁྲུངས་ནི་གི་ཏེ་རྟགས་མཚན་ཨིན་པས་ཟེར། ད་དེ་ལས་ཁྱོད་རའི་གི་ནུ་གཅུང་དེ་ལས་ཡབ་སེང་བློན་གྱི་ལུ་དེ་ཁར་གེ་སར་རྒྱལཔོ་མ་འཁྲུངས་མས་སྨོ་ལགས། གེ་སར་རྒྱལ་པོའི་ཡབ་འདི་ཨིན་མས། ཏེ་སེང་བློན་ཟེར་མི་འདི་ཨ་ནི་ཨ་ཁུ་སྤྱི་དཔོན་གྱི་ནུ་གཅུང་མས་པ། ད་ཨ་ནི་ཁོ་གི་སྤྱི་དཔོན་གྱི་གཉིད་ལམ་ནང་ལུ་དེ་ལས་ཏེ་སེང་བློན་གྱི་ཕྱག་ལུ་དེ་ལས་གདུགས་ཅིག་བཞེས། དེ་ནང་ཨ་ནི་བཟུམ་སྦེ་གཉིད་ལམ་འདྲ་མ་འདྲ་ཅིག་མཐོང་ཅི་པ་སྨོ་ལགས། ཨ་ནི་སྦེ་ཕྱག་ནང་ལུ་གསེར་གྱི་གདུགས་ད་ཨ་ནི་སྦེ་བཞེས་ཡོད་མི་འདི་སྐྱེས་བུ་དམ་པ་འདི་གི་ཡབ་འདི་ད་ཨ་ནི་སེང་བློན་འདི་གིས་དེ་ལས་འབད་ནི་གི་རྟགས་ཨིན་པས་ཟེར། ད་དེ་ལས་གདུགས་ཀྱི་དེ་ལས་ཏེ་ཡུ་བ་དཀརཔོ་སྦེ་དེ་ལས་ཏེ་ཡར་ལས་མར་སྤུབས་ནི་འདི་ཚུ་དཀརཔོ་སྦེ་ཡོད་མི་འདི་ཞི་འཕྲིན་ལས་འདི་ཚུ་དེ་ལས་རྒྱས་པའི་གི་རྟགས་ཨིན་པས་ཟེར། ད་དེ་ལས་ཏེ་འཇའ་དང་འོད་ཟེར་དེ་གི་ནང་ལུ་དར་དམརཔོ་ཅིག་གིས་དཀྲིས་ཏེ་ཡོད་འདུག་པ་སྨོ་ལགས། གདུགས་འདི་ཁ་ལུ་ཨ་ནི་སྦེ་ཡོད་མི་འདི་ཁམས་གསུམ་དབང་དུ་བསྡུ་ཡི་གི་རྟེན་འབྲེལ་ཨིན་པས་ཟེར། ད་ལྗང་ཁུ་ཅིག་གིས་སྦེ་དཀྲིས་ཏེ་ཡོད་མི་འདི་ཏེ་དྲག་པོའི་གི་འཕྲིན་ལས་འདི་ཚུ་ཏེ་སྒྲུབ་ནི་གི་དེ་ལས་ཏེ་རྟེན་འབྲེལ་ཨིན་པས་ཟེར། ད་དེ་ལས་ཏེ་ད་གི་གདུགས་ཀྱི་གཤམ་ ཡུ་བ་འདི་གསེར་སྦེ་ཏེ་ཨ་ནི་སྦེ་ཡོད་མི་འདི་གིས་འགྲོ་དོན་འཕྲིན་ལས་འདི་ཕྱོགས་བཅུ་ལུ་དེ་ལས་ཏེ་རྒྱས་པའི་གི་རྟགས་མཚན་ཨིན་པས་ཟེར། གདུགས་ཀྱི་ཤམ་གསེར་སྦེ་ཡོད་མི་འདི། ད་དེ་ལས་ཏེ་ཡུ་བ་འདི་ཁོ་ར་ངོ་བོ་འདི་གསེར་གྱི་ཡུ་བ་སྦེ་འབད་མི་འདི་གིས་ད་དེ་ལས་ཏེ་བསྟན་པ་དང་སེམས་ཅན་གྱི་དོན་དེ་ལས་ཏེ་འགྲོ་དོན་འཕྲིན་ལས་འདི་ཚུ་གསེར་བ་ལྷགཔ་སྦེ་གསེར་འདི་ག་ལུ་ཡང་ཕན་ཐོགས་པས་སྨོ་ལགས། གསེར་འདི་ཡོད་པ་ཅིན། ཨ་ནི་བཟུམ་སྦེ་ཁོ་གིས་བསྟན་པ་དང་སེམས་ཅན་ག་ཅི་ལུ་ཡང་ཕན་ཐོགས་ནི་གི་གསེར་བ་ལྷགཔ་སྦེ་ཕན་ཐོགས་ནི་ཟེར་མི་གི་གསེར་བཟུམ་སྦེ་ར་ཕན་ཐོགས་ནི་ཟེར་མི་གི་རྟགས་མཚན་ཨིན་པས་ཟེར། ད་དེ་ལས་ཏེ་ཕྱོགས་བཞི་ལུ་ད་དེ་ལས་ཀྱི་དེ་གི་ཁེབས་འདི་ཚུ་ལི་ཁེབས་འདི་ཚུ་ཨ་ནི་སྦེ་གདུགས་ཁ་ལས་མར་ཡོད་མི་འདི་གིས་དེ་ལས་ཏེ་མཐའ་བཞི་གི་དེ་ལས་ཏེ་དགྲ་བཞི་འདི་ཚུ་ཏེ་ཟིལ་གྱིས་གནོན་ནི་གི་རྟགས་མཚན་ཨིན་པས་ཟེར། དགྲ་བཞི་ཆམ་ལ་ཕབ་སྟེ་གི་སྦེ། ད་དེ་ལས་ཏེ་གདུགས་ཀྱི་མཐའ་ལས་མར་ལུ་ནོར་བུ་གི་དྲ་བ་དྲ་ཕྱེད་འདི་ཚུ་ད་ཨ་ནི་སྦེ་དཔྱངས་ཡོད་མི་འདི་ད་དེ་ལས་ཏེ་མཐའ་འདྲེ་འདི་ཚུ་ག་ར་དམ་ལུ་བཏགས་དབང་དུ་བསྡུ་ནི་གི་རྟགས་མཚན་ཨིན་པས་ཟེར། ཏེ་ནོར་བུ་འདི་ཡོད་པ་ཅིན་ཏེ་ག་ར་དེ་གིས་དབང་དུ་བསྡུ་སྨོ་ལགས། ཨ་ནི་བཟུམ་སྦེ། ད་དེ་མེན་མི་གི་དོ་རུང་ད་ཨ་ནི་གི་སྐྱེས་བུ་དམ་པ་འདི་ལུ་བླ་མ་དང་སློབ་དཔོན་མཁའ་འགྲོ་རྡོ་རྗེ་ཕག་མོ་ཏེ་ལ་སོགས་པ་འདི་ཚུ་ཁོ་ཡི་གི་རྟགས་མཚན་ཨིན་པས་ཟེར། ཨ་ནི་འདི་ཚུ་གིས་སྐྱེས་བུ་དམ་པ་ཁོ་གིས་ག་གསུངས་མི་འདི་ཕྱག་ཞུ་ཞིནམ་ལས་དང་ལེན་འབད་ཞིནམ་ལས་དེ་ལས་ཏེ་ཁོ་གི་གྲོགས་རམ་དེ་ལས་ཏེ་འཕྲིན་ལས་སྒྲུབ་པའི་གི་གྲོགས་སྦེ་ད་ཨ་ནི་སྦེ་འཛིན་ནི་གི་རྟགས་མཚན་ཨིན་པས་ཟེར། ད་དེ་ལས་བརྟེན་ཏེ་གི་སྦེ་དེ་ལས་ཏེ་གླིང་དཀར་སྟོད་ཀྱི་སྡེ་ཚན་འདི་ད་དེ་ལས་ཏེ་ཁོ་ར་དང་འདྲ་མཉམ་དུས་མཉམ་ཡོད་མི་གི་རྒྱལ་ཁབ་18ལས་དབུ་འཕང་དགུང་ལས་མཐོ་བའི་གི་རྟགས་འདི་ཚུ་ཟིལ་གྱིས་གནོན་པའི་གི་རྟགས་ཨིན་པས་ཟེར། ད་དེ་ལས་ཏེ་ལས་དང་དབང་ཐང་ལུ་ཏེ་འགྲན་ཟླ་མེད་པའི་གི་རྟགས་མཚན་ཅིག་ད་ཨ་ནི་སྦེ་སྐྱེ་ནི་ཨིན་པས་ཟེར། ད་དེ་འབད་ནི་འདི་གིས་ད་མཇུག་པ་ར་གླིང་དཀར་སྟོད་ལུ་ད་ཨ་ནི་བཟུམ་གྱི་སྐྱེས་བུ་དམ་པ་ཅིག་འཁྲུངས་ནི་ཨིན་པས། སྐྱེས་བུ་དམ་པ་འདི་དེ་བཟུམ་འཁྲུངས་ས་ཟེར་ཅི་རུང་ར་ཨ་ནི་གི་འཁྲུངས་སའི་གི་ས་གོ་ནང་གི་ང་བཅས་ར་ཆ་ཁྱབ་ཀྱི་མི་འདི་ཚུ་གི་ཁ་རྗེ་བསོད་ནམས་ཀྱིས་མ་ཐེག་པ་ཅིན་ད་ཁོ་གི་འགྲོ་དོན་འཕྲིན་ལས་མི་འབྱུང་མ་ད་ཨ་ནི་སྦེ་འགྱོ་ནི་ཉེན་ཁ་ཡོད་ཟེར། ད་དེ་འབད་ནི་འདི་གིས་ཁོ་སྐུ་འཁྲུངས་ནི་གི་དོན་དག་ལུ་རྟགས་དང་རྟེན་འབྲེལ་འདི་ད་ང་བཅས་ར་གིས་སྒྲིག་དགོཔ་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར། དེ་ལས་འདི་ར་མ་ཚད་དེ་ལས་ཁོ་ལུ་ཏེ་ཆོས་ཟབ་ས་བདུད་ཟབ་ཟེར་སླབ་དོ་བཟུམ་སྦེ་ད་ལྷ་རིགས་དང་བདུད་རིགས་ཟེར་སླབ་དོ་བཟུམ་སྦེ་བདུད་ཀྱི་བར་ཆད། དེ་ལས་འདི་དང་བསྟུན་ཏེ་སྦེ་གི་དེ་ལས་ཏེ་རྐྱེན་ངན་པ་ལེ་ཤ་ཤར་ཏེ་གི་སྦེ་ཁོ་གི་འགྲོ་དོན་འཕྲིན་ལས་འདི་ཚུ་དེ་ལས་མ་བྱུངམ་ད་ཨ་ནི་སྦེ་འབད་ནི་ཉེན་ཁ་ཡོད། དེ་འབད་ནི་འདི་གིས་ད་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཁྱེད་ཆ་ཁྱབ་ཀྱི་ཁ་ཐུག་ལས་རྟགས་དང་རྟེན་འབྲེལ་འདི་ཚུ་མ་འཆུག་པར་རྟགས་དང་རྟེན་འབྲེལ་འདི་ཚུ་ལེགས་ཤོམ་སྦེ་སྒྲིག་ནི་གི་དོན་དག་ལུ་རང་གི་ཁ་རྗེ་བསོད་ནམས་ཀྱིས་ཐེག་ནི་གི་དོན་དག་ལུ་ཁྱེད་ཆ་ཁྱབ་ཀྱི་ཁ་ཐུག་ལས་སྤྱོད་ལམ་གཟབ་གཟབ་འབད་དགོཔ་ལེ་ཤ་འདུག་སྨ་རེ་ཟེར། ད་དེ་ལས་ཨ་ནི་བཟུམ་གྱི་རྟགས་དང་རྟེན་འབྲེལ་ལེགས་ཤོམ་སྒྲིག་ནི་གི་དོན་དག་ལུ་ད་གླིང་གི་མི་འདི་ཚུ་ལས་དེ་གི་ནང་དོན་གྱི་ལས་གོ་ཤེས་ཉན་ཤེས་ལྟག་ལས་མར་བཞུགས་མི་གི་དཔོན་ལྟག་ལས་མར་བཞུགས་མི་གི་དབང་ཚད་ཡོད་མི་གི་མི་འདི་ཚུ་ལུ་གོ་བརྡ་ལེགས་ཤོམ་སྦེ་སྤྲོད་དགོ་པས་ཟེར། ཨ་ནི་སྤྲོད་ནི་གི་དོན་དག་ལུ་ད་འབདན་ད་གླིང་གི་ནང་འཛོམས་དགོ་མི་འདི་ཚུ་དེ་ལས་འཛོམས་ནི་གི་བཀོད་རྒྱ་འདི་ཚུ་བཏང་། དེ་ལས་ཏེ་བསྟུན་གྲོས་འདི་ཚུ་རིམ་པ་བཞིན་དུ་ཏེ་རྐྱབ་དགོཔ་འདུག་སྨ་རེ་ཟེར། ད་ཨ་ནི་སྦེ་འབད་ད་པ་ཅིན་ད་ཉིནམ་ནངས་པ་གནངས་ཚེ་ལས་འགོ་བཙུགས་པའི་སྒང་ལས་ཁྱེད་གླིང་གི་ཁ་ཐུག་ལུ་ཅི་བསམ་པའི་གི་དོན་འདི་ཚུ་ཆོས་བཞིན་དུ་འགྲུབ་སྟེ་གི་སྦེ་བཀྲ་ཤིས་ཕུན་སུམ་ཚོགས་པ་འདི་ཚུ་ངམ་ངམ་ཤུགས་ཀྱིས་སྦེ་ཏེ་བྱུང་ནི་ཨིན་པས་ཟེར། ད་ད་རེས་འདི་ནང་འཛོམས་མི་འདི་ཚུ་ལུ་ཏེ་ངེ་གི་གླུ་འདི་བཀྲ་ཤིས་ཕུན་སུམ་ཚོགས་པའི་གླུ་ར་ཨིན་ཟེར། ད་ད་རེས་ནཱ་འཛོམས་མི་གི་ཁྱེད་ཆ་ཁྱབ་ཀྱི་ཐུགས་ཁ་ལུ་ཨ་ནི་བཞག་སྨ་རེ་ཟེར། ཏེ་གྲུབ་ཐོབ་ཐང་སྟོང་རྒྱལཔོ་འདི་གིས་དེ་ལས་ཏེ་གླུ་གི་དེ་ལས་རྨི་ལམ་ངོ་སྤྲོད་འདི་ཚུ་མ་བཏུབ་བཏུབ་སྦེ་གནང་མི་ཁར་ལུ་ད་དེ་ལས་ཏེ་ཞལ་བཀོད་འདི་ཚུ་སྐུ་རིམ་སྒྲུབ་ནི་བཅའ་ནི་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་གསུངམ་ད་ལུ་ད་འདི་ནང་འཛོམས་མི་གི་མི་ཆེན་གྱི་ལྷུན་གྲུབ་འདི་ད་དེ་ལས་ཏེ་ཁོ་སེམས་ཁ་ལུ་ཁོ་ཡང་ཨ་ཁུ་སྤྱི་དཔོན་གྱི་ལུང་བསྟན་ད་དེ་གི་ལུང་བསྟན་འདི་གི་དོན་དག་འདི་ཚུ་ག་ར་གྲུབ་ཐོབ་ཐང་སྟོང་རྒྱལ་པོ་འདི་གིས་མ་བཏུབ་བཏུབ་སྦེ་གསུངས་པའི་སྒང་ལས་ཁོ་གི་སེམས་ཁ་ལུ་མ་ཡང་གནམ་མེད་ས་མེད་ཏེ་དགའ་བ་དང་སྤྲོ་བ་ཚད་མེད་པ་ཅིག་སྐྱེས་པའི་ཤུལ་ཨའོ་ཕོ་རྒས་ང་བ་ཡི་ཟེར། ཕོ་ང་བ་ཡི་དེ་མི་གི་སེམས་དགའ་མི་དགའ་ཟེར། ཕོ་ང་བ་ཡི་དེ་མི་ཁ་རྗེ་བཟང་མི་བཟང་ཟེར། དེ་བཟུམ་གྱི་གཏམ་ཧན་ཏོང་ཏོ་དེ་བཟུམ་གྱི་གཏམ་བྱིན་ཆགས་ཆགས་ཏོ་གཡང་ཆགས་ཏོག་ཏོ་འདི་ངེ་གི་སེམས་ཁར་གོ་ནི་འདི་ང་ཁ་ཙ་ཤི་སོཔ་བཟུམ་ཅིག་འབད་བ་ཅིན་ད་རིས་ང་ཨ་ནི་གི་གཏམ་འདི་མི་གོ་ནི་མས་ཟེར། ང་ཨ་ནི་སྦེ་ལོ་རྒས་མ་ཤིཝ་ཅིག་ཁ་ལས་ཨ་ནི་བཟུམ་གྱི་གཏམ་ཧན་ཏོང་ཏོ་བྱིན་ཆགས་ཏོག་ཏོ་གཡང་ཆགས་ཏོག་ཏོ་འདི་གོ་ནི་ཐོབ་མི་འདི་ང་རའི་གི་སྐྱེ་བ་ཧེ་མ་གི་ཚོགས་བསགས་བསགས་པའི་གི་འབྲས་བུ་ཅིག་ར་ཨིན་པས་སྨ་རེ་ ཟེར། ད་ཏེ་དེ་མེན་པ་ཅིན་ཏེ་ད་མི་གི་ཤི་རནམ་ད་ལུ་དེ་བཟུམ་གྱི་གཏམ་ཧེམ་དང་དེ་བཟུམ་གྱི་ཏེ་ཇོ་སྒོ་བརྩམ་མི་ནང་ལུ་ང་ག་ཏེ་ཚུད་ནི་ཟེར། ད་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཁོ་ར་དགའ་ར་སྤྲོ་ར་སྡོད་ཅི་ཟེར་མས། ཨིན་ས་ཅི་རུང་ར་དེ་ལས་ཏེ་ཁོ་གིས་སླབ་ཨིན་ཟེར་སླབ་མས། ཨ་ནི་སྦེ་ཁོ་གིས་མནོ་བསམ་འདི་བཏང་ཡི་ཟེར་སླབ་མས་ལགས། དེ་ལས་ཏེ་ལྷ་གཅིག་དང་བདུད་གཅིག་ཟེར་བཀྲ་ཤིས་པ་གཅིག་དང་བཀྲ་མི་ཤིས་པ་གཅིག་ཨ་ནི་དེ་ལས་ཏེ་གཅིག་ཁར་སྦེ་ར་འོངམ་ཨིན་ཟེར། ཏེ་ལྷ་ཁྱོད་ཟབ་ས་བདུད་ཟབ་སྟེ་གི་སྦེ་ད་ཨ་ནི་སྦེ་འོང་ནི་ཡོད་ཟེར། ལྟ་མ་སྐྱེས་བུ་དམ་པ་འདི་འཁྲུངསམ་ད་ལུ་ང་བཅས་ར་གི་ཁ་རྗེ་བསོད་ནམས་བསོད་བདེ་བསོད་ནམས་འདི་གིས་མ་ཐུབ་པར་སྦེ་ད་ཨ་ནི་སྦེ་འབད་ནི་གི་ཉེན་ཁ་ཡོད་ཟེར། ད་ང་བཅས་ར་གི་ཆོས་ནང་ལས་འབད་རུང་འཇིག་རྟེན་གྱི་དཔྱེ་གཏམ་ནང་འབད་རུང་སླབ་ནི་འདུག་ཟེར་སླབ་མས། དད་པ་མེད་པའི་གི་མི་འདི་ལུ་བྱིན་རླབས་འཇུག་ནི་འདི་གནམ་མེད་ས་མེད་དཀའ་དྲགས་ཨིན་ཟེར། བསོད་ནམས་མེད་པའི་གི་མི་འདི་ལུ་རྒྱུ་ནོར་ལོངས་སྤྱོད་བསག་ནི་འདི་གནམ་མེད་ས་མེད་དཀའ་དྲགས་ཨིན་ཟེར། དེ་བཟུམ་སྦེ་ས་གཞི་སོ་ནམ་གྱི་ལཱ་མ་འབད་མི་འདི་ལུ་གནམ་སའི་ཁ་ལུ་ལོ་ཐོག་འདི་བསྡུ་ནི་འདི་གནམ་མེད་ས་མེད་དཀའ་དྲགས་ཨིན་ཟེར། དེ་ལས་ཏེ་བརྩོན་འགྲུས་མེད་སྙིང་རུས་མེད་སྙིང་སྟོབས་མེད་པ་ཅིན་ཨ་ནི་བརྩོན་འགྲུས་མེད་སྙིང་སྟོབས་མེད་སྙིང་རུས་མེད་པའི་མི་འདི་གིས་མནོ་བའི་དོན་དག་འདི་སྒྲུབ་ནི་འདི་དཀའ་དྲགས་ཨིན་ཟེར། ཨ་ནི་སྦེ་ཆོས་དང་འཇིག་རྟེན་གཉིས་ཆ་ལུ་ར་ད་ཨ་ནི་སྦེ་ཐོན་ནི་ཡོད་ཟེར། ཨ་ནི་དཔེ་ཨ་ནི་བཟུམ་སྦེ་ད་སྤྱི་དཔོན་གྱི་རྨི་ལམ་འདི་གནམ་མེད་ས་མེད་ལུང་བསྟན་ལེགས་ཤོམ་ཨིན་པས། དེ་གི་ལུང་བསྟན་འདི་ལེགས་ཤོམ་ཨིནམ་འདི་བླམ་གྲུབ་ཐོབ་ཐང་སྟོང་རྒྱལཔོ་འདི་གིས་གསུངས་ད་ཡི། ཨིན་རུང་ར་ལུང་བསྟན་ལེགས་ཤོམ་འདུག་ཟེར། ལེགས་ཤོམ་ཨིན་ཟེར་ཨ་ནི་སྦེ་བཞག་ནི་མེད་པར་སྲིད་པ་ལྷ་གིས་སྲིད་གོ་མ་པ་རང་གིས་སྲིད་གོ་ཟེར་སླབ་དོ་བཟུམ་སྦེ་ཨིན་ནི་འདི་ལྷ་དང་བླ་མའི་ལུང་བསྟན་ར་ཨིན་པས། ཨ་ནི་ལུང་བསྟན་དང་འཁྲིལ་ཏེ་བྱོན་མི་གི་སྐྱེས་བུ་དམ་པ་འདི་གིས་ང་བཅས་ཀྱི་ས་གོ་ནང་བྱོན། ཁོ་གི་འགྲོ་དོན་འཕྲིན་ལས་འདི་ཚུ་ལེགས་ཤོམ་སྦེ་བྱུང་དགོ་པ་ཅིན་ང་བཅས་ཆ་ཁྱབ་ལས་རག་ལས། ང་བཅས་ཆ་ཁྱབ་ཀྱི་ཁ་ཐུག་ལས་རྟེན་འབྲེལ་ལེགས་ཤོམ་སྦེ་འགྲིག། ཁོ་གིས་གསུངས་མི་གི་ཅི་གསུང་དང་ལེན་འབད་དེ་གི་སྦེ་ང་བཅས་ཀྱིས་ཧུར་ཐག་འབད་ཐག་སྦེ་མ་འབདཝ་བཟུམ་ཅིག་འབད་བ་ཅིན་ལྟ་མ་ལྷ་དང་བླ་མའི་གི་ལུང་བསྟན་དང་འཁྲིལ་ཏེ་གི་སྦེ་ང་བཅས་ལུ་གནང་ད་པས། དེ་ལས་ང་བཅས་ཀྱིས་དེ་ལེགས་ཤོམ་སྦེ་སྤྱོད་མ་ཤེས་པ་ཅིན་ད་དེ་ཐོབ་ཚད་ག་ཅི་ལོ་བསོད་བདེ་མེད་པ་གི་ཐོབ་ཚད་ན་སྤྱོད་ཟེར་བསོད་བདེ་ཅན་གྱི་སྤྱོད་ཟེར་ད་ཨ་ནི་སྦེ་ཏེ་ནོར་བུ་ལག་པར་ལྷོདཔ་ད་ལུ་གི་ཐ་ད་ཟེར་སླབ་དོ་བཟུམ་སྦེ་ད་ཨ་ནི་སྦེ་འབད་ནི་ཉེན་ཁ་ཡོད་ཟེར། ཟབ་ས་ཅིག་འདི་འབད་ར་འབད་དགོ་པས་ཟེར་མནོ་བསམ་བཏང་སྦེ་ཞིནམ་ད་དེ་ལས་ཏེ་ཁོ་གིས་ཏེ་དེ་སྦེ་གསུངས་ཡི་ཟེར་མས། ཡ་ད་ད་ལྟོ་ནཱ་ལས་སྤྱི་དཔོན་གྱི་རྨི་ལམ་འདི་དང་གྲུབ་ཐོབ་ཀྱི་ལུང་བསྟན་དོན་འགྲེལ་གནང་མི་ཨ་ནི་གཉིསཔོ་འདི་ལུ་ངེ་གི་ཁ་ཐུག་ལས་ག་ནི་ཞུ་ནི་མེད་ཟེར། ནཱ་ངེ་གི་གསུངས་མི་འདི་ལུ་འཁྲུལ་པ་ག་ནི་མེད་ཟེར། ཨིན་ས་ཅི་རུང་ར་ང་བཅས་ཚོགས་དྲུག་གླིང་གི་མི་འདི་ཚུ་གི་ཁ་ཐུག་ལས་ལྟག་ལུ་བཞུགས་མི་གི་དཔོན་འོག་ལུ་སྡོད་མི་གི་མི་སེར་ཚུ་གི་ཁ་ཐུག་ལས་འབད་དགོ་མཛད་དགོ་མི་བཅའ་དགོ་མི་འདི་ཚུ་གི་དོན་དག་ལུ་ད་ང་བཅས་ཨིན་ཅི་མིན་ཅི་ར་ཚོགས་འཛོམས་ཅིག་གྲོས་འཛོམས་ཅིག་རྐྱབ་དགོ་པས་ཟེར། དེ་ལས་འདི་ར་མ་ཚད་ཐབས་དང་རྟེན་འབྲེལ་མ་འཆུག་ནི་གི་དོན་དག་ལུ་ད་དེ་ལས་འདི་བསོད་བདེ་བསོད་ནམས་མ་འགག་ནི་གི་དོན་དག་ལུ་བྱ་བ་ལམ་འགྲོ་ལེགས་ཤོམ་སྦེ་འོང་ནི་གི་དོན་དག་ལུ་དེ་ལས་འདི་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་ལུ་གསོལ་མཆོད་འདི་ཚུ་ཕུལ་དགོ་པས་ཟེར། དགྲ་ལྷ་འདི་ཚུ་དཔང་བསྟོད་དགོ་པས་ཟེར། དེ་དང་དེ་དང་བསྟུན་ཏེ་སྦེ་གི་དེ་ལས་འདི་ཕྱྭ་འགུགས་གཡང་འགུགས་གཡང་འདི་ཚུ་ལེགས་ཤོམ་སྦེ་སྒྲུབ་དགོ་པས་ཟེར། ད་ཚོགས་ཀྱི་འཁོར་ལོ་འདི་ཚུ་ཕུལ་ཏེ་གི་སྦེ་རྟགས་དང་རྟེན་འབྲེལ་འདི་ཚུ་འགྲིག་ར་འགྲིག་དགོ་པས་སྨ་རེ་ཟེར། ཨ་ནི་འབད་ནི་གི་དོན་དག་ལུ་ད་ང་བཅས་ཀྱིས་ཁ་བྱང་སྡོད་ནི་མེན་པར་ཚ་ངེས་ཏན་ཏན་ར་འབད་དགོ་པས་ཟེར་གི་དེ་ལས་འདི་དེ་ལས་ལོ་རྒྱུས་འདི་ཚུ་ཏེ་ཨ་ནི་སྦེ་སླབ་ད་ལུ་ད་དེ་ལས་འདི་སྤྱང་གྲུང་སྟོན་པ་འབྲུག་རྒྱལ་འདི་གི་ཁ་ཐུག་ལས་དེ་སྦེ་ར་ཨིན་མས་ཟེར་མས། ཡ་ད་ལྟོ་མི་ཆེན་གྱི་ལྷུན་གྲུབ་ཀྱིས་གསུངས་མི་འདི་ཏེ་བདེན་ར་བདེན་ཟེར། ད་ངེ་གི་ཁ་ཐུག་ལས་ཐེབས་ག་ནི་ཞུ་དགོཔ་མིན་འདུག་ཟེར། ད་བླ་མའི་གི་ལུང་བསྟན་ཡོད་ཟེརཝ་ཙམ་ཅིག་གིས་མི་བཏུབ་པར་ད་ཨ་ནི་ད་ལྟོ་མི་ཆེན་གྱི་ལྷུན་གྲུབ་ཟེར་གྱིས་གསུངས་དོ་བཟུམ་སྦེ་ར་ད་བླ་མའི་གི་ལུང་བསྟན་ཡོད་ཟེར་ཙམ་ཅིག་གིས་མི་བཏུབ། ད་འབད་དགོ་པའི་བཅའ་དགོ་མི་འདི་ཚུ་དེ་ལས་ཏེ་རིམ་པ་བཞིན་དུ་འཕྲོ་མཐུད་དེ་གི་སྦེ་ཚ་ངེས་ཏན་ཏན་འགོ་བརྩམས་ཏེ་གི་སྦེ་འབད་དགོ་པས་ཟེར། གཞན་ངེ་གི་ཁ་ཐུག་ལས་ད་རྨི་ལམ་ལུ་བརྟག་དཔྱད་དཔྱད་ནི་ཏེ་རྨི་ལམ་གྱི་དོན་དག་འདི་ཚུ་བླ་མ་གྲུབ་ཐོབ་འདི་ཚུ་གིས་གསུངས་མི་འདི་ལུ་བརྟག་དཔྱད་དཔྱད་ནི་ཨིན་ལོ་ཟེར། ད་འདི་གི་ཤུལ་བདའ་སྟེ་གི་སྦེ་མི་ཆེན་གྱི་ལྷུན་གྲུབ་ཀྱིས་སླབ་པའི་གི་བློ་འདི་ལུ་བདེན་འཛིན་ག་དེ་སྦེ་ཡོད་ག་བརྟག་དཔྱད་དཔྱད་དེ་གི་སྦེ་བློ་ཐེབས་ག་ནི་སླབ་དགོཔ་མིན་འདུག་ཟེར། ད་འདི་ཚུ་དང་པ་ར་བླ་མའི་གི་བྱིན་རླབས་ཨིན་པས། གཉིས་པ་ཟེརཝ་ད་ལུ་མ་དང་མཁའ་འགྲོ་མ་འདི་ཚུ་གི་ལུང་བསྟན་ཨིན་པས། ད་འདི་ནང་ལུ་དོན་དག་སྦོམ་ཅིག་ཡོདཔ་འདི་ཐག་ཆོད་ར་ཆོད་པས་ཟེར། ད་ང་བཅས་གླིང་གི་ཚོགས་དྲུག་ལྷ་སྡེ་གི་ནང་ན་ལུ་ད་དེ་ལས་ཏེ་ཡར་ག་ར་ཡར་ མཐོ་བའི་གི་དཔོན། ཏེ་མཐོ་བའི་གི་དཔོན་གྱི་གོ་ས་མེད་ས་ཅི་རུང་ར་ལོ་ཡི་རྒན་གཞོན་ལས་བརྟེན་མི་གི་ཏེ་ཕམ་རྒན་ཤོས། ད་དེ་དང་བསྟུན་ཏེ་སྦེ་གི་ཏེ་བློ་རིག་གསལ་དྲགས། དེ་ལས་དབང་ཚད་ཡོད་མི་ཆོས་སྐོར་ལེགས་ཤོམ་སྦེ་སྟོན་ཚུགས་མི་ཨ་ནི་འདི་ཚུ་ག་ར་གཅིག་ཁར་འཛོམས་ཞིནམ་ལས་ད་ང་བཅས་ཀྱིས་བསྟུན་གྲོས་མ་བཏུབ་བཏུབ་ཅིག་རྐྱབ། ཆོས་སྐོར་མ་བཏུབ་བཏུབ་ཅིག་བརྩམས་ཏེ་གི་སྦེ་དེ་ལས་འབད་དགོ་པས་ཟེར་འབད་ཞིནམ་ད་དེ་ཚེ་ཁོང་ར་བཞི་པོ་འདི་ཏེ་དེ་ནང་ལུ་གསུང་གྲོས་འདི་ཚུ་ཏེ་གནམ་མེད་ས་མེད་ལེགས་ཤོམ་སྦེ་བྱུང་བཅུག་ལེགས་ཤོམ་སྦེ་ད་ཨ་ནི་སྦེ་ཐོན་མི་ཤུལ་ད་དེ་ལས་ཏེ་ནི་གི་ནངས་པ་ལས་ར་འགོ་བཙུགས་ཏེ་གི་སྦེ་ད་དེ་ལས་ད་ཨ་ནི་མི་འདི་ཚུ་ཚུར་འཛོམས་ཞིནམ་ལས་དེ་ལས་གྲོས་འཛོམས་སྦེ་འཛོམས་འདུ་རྐྱབ་སྟེ་ཁ་སྐད་ད་ཡི་ཟེར་ཨིན་པས་ལགས། ད་དེ་ལས་འབད་དེ་ནི་གི་ནངས་པ་ཉིམ་ཤར་ད་དེ་ལས་ཏེ་དེ་ཚེ་ར་ཏེ་བཀོད་རྒྱ་འདི་དེ་ཚེ་ར་བཏང་ད་ཡི་ཟེར་མས། ད་དེ་ལས་ཏེ་བཀོད་རྒྱ་འདི་བཏངམ་ད་འགོ་བཙུགས་ཏེ་གི་སྦེ་འབད་ཞིནམ་ད་དེ་ལས་ཏེ་གླིང་གི་སྟོད་སྨད་བར་ད་ཨ་ནི་ནང་ལུ་འདི་ཚུ་འཛོམས་དགོ་མི་འདི་ཚུ་འཛོམས་ག་ར་དེ་ལས་རང་རང་སོ་སོ་གི་དེ་ལས་ཏེ་ནཱ་ལས་མར་ལུ་དང་པ་ར་གྲོས་འཛོམས་གནང་ནི་ཨིན་མས། དེ་ལས་འདི་དང་བསྟུན་ཏེ་སྦེ་གི་དེ་ལས་ག་ཅི་ལོ་འབད་ནི་བཅའ་ནི་ལེ་ཤ་འདུག་པ་སྨོ་ལགས། ཨ་ནི་ཚུ་གི་དོན་དག་ལུ་སྦེ་འབད་ཞིནམ་དེ་ལས་ཏེ་ཨ་རྟག་ར་སྲོལ་ཡོད་དོ་མས། ཨ་ནི་འོང་ཞིནམ་ལས་གུར་སྤུབ་ཞིནམ་ལས་སྡོད་པའི་སྲོལ་རང་རང་སོ་སོ་གི་ས་གོ་འདི་ཚུ་འཛོམས་ཏེ་གི་སྦེ་ད་ཨ་ནི་འདི་ཚུ་གནམ་མེད་ས་མེད་གཅིག་བ་གཅིག་རྡིབ་གཅིག་བ་གཅིག་འཇིགས་སྦེ་རྟ་དང་ཞོན་ནི་གི་རྟ་དེ་ལས་ནི་གི་དེ་དང་བསྟུན་ཏེ་སྦེ་གི་མི་གི་རྒྱན་ཆ་ཆས་འདི་ཚུ་ད་ཨ་ནི་སྦེ་རིམ་པ་བཞིན་དུ་ཏེ་འཛོམས་ཡི་ཟེར་ཨིན་པས་ལགས། ད་དེ་ལས་ཏེ་སྒར་འདི་ཚུ་རིམ་པ་བཞིན་དུ་སྤུབ། གུར་འདི་ཚུ་རིམ་པ་བཞིན་དུ་སྤུབ་སྟེ་གི་སྦེ་ད་དེ་ལས་ཏེ་ཨ་ནི་གུར་གྱི་ནང་ན་ལུ་དེ་ལས་ཏེ་སྒར་གྱི་ནང་ན་ལུ་དེ་ལས་ག་ར་འཛོམས་སའི་གི་དེ་ལས་ཏེ་གུར་མ་བཏུབ་བཏུབ་སྦེ་གུར་སྦོམ་ཅིག་སྤུབ་བཅུག་ཟེར་མས། ད་ཨ་ནི་གུར་འདི་གི་ནང་ན་ལུ་ཏེ་དོ་རུང་དང་པ་ར་དེ་ལས་ཏེ་གསེར་ཁྲི་དངུལ་ཁྲི་ཏེ་ཨ་ནི་རྐྱབ། ད་དེ་ལས་ནཱ་ལས་མར་ལུ་ཏེ་སྟག་གདན་གསེར་གདན་དེ་ལས་ཏེ་གདན་འདི་ཚུ་ཏེ་ཐོབ་ཐང་དང་འཁྲིལ་མ་བཏུབ་བཏུབ་སྦེ་རྐྱབ། ག་ར་བསྟན་ཏེ་ཏེ་ཚར་སོངམ་ད་ལུ་ད་དེ་ལས་འབདན་ཏེ་མི་འཛོམས་ནི་གི་དོན་དག་ལུ་ཏེ་ཁྲིམས་དུང་དཀར་མོ་རྒྱང་གྲགས་ཟེར་མི་ཏེ་མི་འཛོམས་ནི་གི་དུང་དུང་དཀར་ཅིག་ཡོད་དོ་མས། ད་ཨ་ནི་ཕུ་ཡི་ཟེར་མས། ད་ཨ་ནི་ཕུཝ་དང་དུས་མཉམ་དུ་ད་དེ་ལས་ཏེ་དང་པ་ར་དེ་གི་སྐབས་ལུ་གླིང་གི་དཔོན་ཏེ་རྒན་ཤོས་ཨིན་པས། དེ་ལས་ཏེ་དཔོན་པོ་སྟག་རོང་གཟི་འཕེན་གྱིས་གཙོས་པའི་གི་གླིང་ཆེ་གི་སྟག་ཚང་ཟེར་སྟག་ཚང་ནང་ལུ་འོང་དང་འདྲ་བའི་མི་ཆ་ཁྱབ། ད་དེ་ལས་ཏེ་རྒྱ་དཔོན་གསེར་གྱི་ཨར་སྒམ་ཟེར་མི་ཨ་ནི་གིས་གཙོས་པའི་གི་དེ་ལས་ཏེ་གླིང་འབྲིང་རྒྱུད་མུ་ཏིག་དར་རྒྱས་ཟེར་ཏེ། ད་དེ་ལས་ཏེ་འབུམ་པའི་ཆོས་ལུ་དར་འཕེན་ཟེར་མི་གིས་གཙོས་པའི་གི་གླིང་ཆུང་རྒྱུད་གཉའ་ཕྲན་སིལ་མ་ཐམས་ཨ་ནི་ཚུ་ག་ར་དེ་ལས་ཏེ་གུར་འདི་ནང་ལུ་ཏེ་འཛོམས་སྦེ་འབད་ཞིནམ་ད་དེ་ལས་ཏེ་རང་རང་སོ་སོ་གི་དེ་ལས་ཏེ་ཐོབ་ཐང་དང་འཁྲིལ་འཁྲིལ་ཏེ་གི་སྦེ་རང་རང་སོ་སོ་གི་གྱལ་ཁར་བཞུགས་ནི་གི་དོན་དག་ལུ་ད་དེ་ལས་ཏེ་དེ་ནང་གི་ཏེ་གྱལ་སྒྲིག་མི་གི་གྱལ་གྱི་དཔོན་ད་ཨ་ནི་དེ་ལས་ཏེ་མུ་སྤྱང་དར་འཛོམས་ཟེར་མི་ཅིག་ཡོད་ཟེར་མས། ད་ཨ་ནི་གིས་དེ་ལས་ཏེ་གྱལ་གྱི་བཀོད་པ་འདི་གྱལ་འདི་ག་དེ་སྦེ་བཞུགས་ནི་ཨིན་ན་ག་དེ་སྦེ་སྡོད་ནི་ཨིན་ན་གི་སྐོར་ལས་ད་ཨ་ནི་ཁོ་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་མདོར་བསྡུ་བ་ཅིན་ད་དེ་ལས་ཏེ་ཨ་ཁུ་སྤྱི་དཔོན་གྱི་ལུང་བསྟན་འདི་བླམ་དང་ཁོང་གསུམ་ལུ་ཞུ། ཁོང་གསུམ་གྱིས་ཏེ་དང་པ་ར་ཁོང་གསུམ་གྱིས་དེ་ལས་ཏེ་གྲོས་ཐག་བཅད་མི་དེ་དང་འཁྲིལ་དེ་ལས་ཏེ་འབད་ཞིནམ་ད་དེ་ལས་ཏེ་འབད་དགོཔ་བཅའ་དགོཔ་འདི་ཚུ་འབད་ནི་གི་དོན་དག་ལུ་གོ་བརྡ་སྤྲོད་ནི་གི་དོན་དག་ལུ་ཏེ་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་ཏེ་འབད་ནི་གི་དོན་དག་ལུ་ད་དེ་ལས་ཏེ་གླིང་གི་དེ་ལས་ཏེ་འཛོམས་དགོ་པའི་མི་འདི་ཚུ་འཛོམས་ཞིནམ་ལས་དེ་ལས་ཏེ་གྲོས་འཛོམས་འདི་ཚུ་གནང་ནི་གི་དོན་དག་ལུ་བཅའ་སྒྲིག་འདི་ཚུ་རྐྱབ། ཏེ་དེ་ལས་ཏེ་ག་ར་འབད་ཡི་གི་ལོ་རྒྱུས་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་ད་གེ་ལགས།